ང་བཅས་ར་ཆ་ཁྱབ་ང་ར་ལས་ར་འགོ་བཟུང་ད་སྨོ། ཨ་ནི་འབདཝ་ད་ང་བཅས་ཡུན་རིང་སྡོད་ནི་འདི་གནམ་མེད་ས་མེད་མང་དྲགས་ཨིན། ང་བཅས་ཆ་ཁྱབ་དེ་ལས་ལུས་འདི་གིས་དགེ་བ་གི་ལཱ་མ་ཤེས་ཚུ་འབད་ནི་ཡོད། དེ་ཡུན་རིང་སྡོད་དེ་གིས་སྦེ་ལུས་འདི་གཡོག་མི་བཀོལ། ངག་འདི་གིས་དེ་ལས་དགེ་བ་གི་ལཱ་མ་ཤེས་ཚུ་ཅིག་སྒྲུབ་ནི་ཡོད་སྨོ། མ་ཎི་བགྱང་ནི་བཛྲ་གུ་རུ་བགྱང་ནི་ལ་སོགས་པ་མ་ཤེས་ཚུ་ཅིག། དེ་ནུབ་ཅིག་སྦེ་མེད་པར་འབད་ཞིན་ན་ཏེ་དེ་ལས་ཕར་ལྟོ་སྦེ་སྡོད་པས། དེ་ལས་ང་བཅས་ཆ་ཁྱབ་ཏེ་དེ་བ་ཡང་གལ་ཆེ་བ་ང་བཅས་རའི་སེམས་འདི་གིས་དེ་ལས་མནོ་བསམ་ལེགས་ཤོམ་འདི་བཏང་ཡར་སོང་པ་ཅིན་སེམས་འདི་ཡུན་ཐུང་ཅིག་ར་སྡོད་ནི་མེད་པར་མནོ་བསམ་བཏང་བཏང་ས་ང་བཅས་ར་མ་ཆུ་ཡི་གི་གཞུང་བཟུམ་སྦེ་རྒྱུན་ཆད་མེད་པར་ཁོ་མནོ་བསམ་བཏང་སྡོད་འོང་། ད་ཨ་ནི་གི་མནོ་བསམ་བཏང་མི་འདི་ང་བཅས་ཀྱིས་བརྒྱ་ཆ་ལས་ལྔ་ཆོས་ཀྱི་ཁ་ཐུག་ལུ་བཏང་བཏངམ་ཨིན་པ་ཅིན་ཏེ་ང་བཅས་ཀྱིས་གྲུབ་འབྲས་མ་ཤེས་ཚུ་ཅིག་ཐོན་འོང་། ཏེ་དེ་འབདཝ་ད་ང་བཅས་ར་གིས་ད་བརྒྱ་ཆ་ལས་བརྒྱ་ཆ་བཏང་མི་འདི་ཏེ་དེ་ལས་ག་ཏེ་ཐོབ་ནི་ལཱ་ཁག་འདུག་སྨོ། ད་བརྒྱ་ཆ་གཅིག་དང་གཉིས་ར་ཡང་དག་པའི་གི་དོན་འདི་མ་སྒོམ། ཡང་དག་པའི་དོན་ལུ་མ་བཞག་སྨོ། ང་ད་ལྟོ་ཞུ་དོ་བཟུམ་སྦེ་ར་ཆོས་བཤད་མི་ཨིན་རུང་འདྲ་ཉན་མི་ཨིན་རུང་འདྲ། ད་བཤདཔ་ད་ཡི་འདི་དེ་ལས་ཆོས་དང་བསྟུན། དཔེ་ཆ་ནང་ལས་ཐོན། རང་གི་ཁ་གི་བདེ་དོ་དང་བསྟུན་འཇའ་ཆི་ཆི་སྦེ་བཤད། ཉན་མི་གིས་འབད་རུང་ང་ཨ་ནི་ཉན་ཡི་ཟེར་ང་ཨ་ནི་བཤད་ཅི་ཟེར་ཨ་ནི་ལྷབ་ཅི་ཟེར་སླབ་སྡོད་འབད་ཞིན་ན་ཨ་ནི་གི་བཅུད་ངོ་མ་འདི་ར་སེམས་ལུ་ཕན་ཐོགས་དགོཔ་ཨིནམ་འདི་ང་བཅས་ར་གིས་རྩ་གིས་མ་འགེངས་མ་ཤེས་ན་སྨོ། ཏེ་ཆོས་ཟེར་མི་འདི་ར་སེམས་བཅོ་ཁ་རྐྱབ་ནི་གི་ཐབས་ལམ་ཅིག་ཨིན་མས། སེམས་འདི་བཅོ་ཁ་མ་རྐྱབ་པར་ཐང་བཏང་བཞག། ཏེ་དེ་ལས་ང་བཅས་ར་གིས་ཆོས་ཀྱི་ལོ་རྒྱུས་འདི་ཁ་ལས་ར་སླབ་སྡོད་སྦེ་འབད་བའི་སྒང་ལས་ཏེ་སེམས་འདི་རང་དགའ་ལུ་ཐལ་སྦེ་འབད་བའི་སྒང་ལས་ཏེ་ང་བཅས་ར་ག་ཅི་གསུངས་འདུག་ཟེར་བ་ཅིན་ཐོས་རྟགས་ཞི་ཞིང་དུལ་བ་ཟེར། ཆོས་རྣམ་ཅོ་ཁར་གོ་ཡི་གི་རྟགས་མཚན་འདི་ཞི་ཞིང་དུལ་དུལ་ཅིག་དགོ་ཟེར། སྒོམ་རྟགས་ཉོན་མོངས་མེད་པ་ཟེར། ཆོས་སེམས་ལུ་བཀལ་ཏེ་གི་སྦེ་ཉམས་སུ་ལེན་མི་གི་རྟགས་མཚན་འདི་སེམས་ཀྱི་འདོད་ཆགས་ཞེ་སྡང་ལ་སོགས་པའི་གི་ཉོན་མོངས་པ་འདི་མར་རིམ་པ་སེམས་ལུ་ཡོད་པའི་གི་ཉོན་མོངས་པ་འདི་རིམ་པ་བཞིན་དུ་ཚར་གཅིག་བ་ཚར་གཅིག་ཆུང་ཀུ་སྦེ་འགྱོ་ནི་འདི་དགོ་ཟེར་གསུངས་ཡོད། དེ་གི་ནང་ཁོངས་ནང་ལས་ང་བཅས་ཆོས་འདི་ད་ཆོས་འདི་ཆུ་བཟུམ་ཅིག་ཨིན། དཔེ་བཞག་པ་ཅིན་ཆུ་འདི་ག་ཅི་འཁྱུ་དགོཔ་སྨོ། ཨ་ནི་སེམས་ཀྱི་སྒྲིབ་པ་འདི་འཁྱུ་དགོ། སེམས་ཀྱི་སྒྲིབ་པ་གི་ནང་ཁོངས་ནང་ལས་སེམས་ཀྱི་སྒྲིབ་པ་མགུ་ནང་ཤོས་འདི་ར་ག་ཨིན་སྨོ། ཨ་ནི་ང་ཟེར་མི་ཅིག་སྨོ། ང་བཅས་ར་ཆ་ཁྱབ་ལུ་ཆུང་ཀུ་ཅིག་ར་རེ་ས་མེད་པར་སྡོད་མི་གི་སེམས་ཅིག་ཡོད། ཆུང་ཀུ་ཅིག་ལས་ར་ཨིན་ས་ཅི་རུང་རང་ཁེ་དགོ་པའི་གི་སེམས་ཅིག་ཡོད། ཆུང་ཀུ་ཅིག་ལས་ར་ཨིན་ས་ཅི་རུང་རང་རྒྱལ་དགོ་པའི་གི་སེམས་ཅིག་ཡོད། ཆུང་ཀུ་ཅིག་ལས་ཨིན་ས་ཅི་རུང་རང་ལྷག་དགོ་པའི་གི་སེམས་ཅིག་ཡོད་པ། ཨ་ནི་ང་ཟེར། ཨ་ནི་ད་རོགས་ཀྱི་མིག་ཏོ་ལྟ་ཐངས་ཅིག་མ་ལེགས་ས་ཅི་རུང་ཕྲང་ཕྲང་སེམས་ཀྱི་ནང་ཁོངས་ནང་ལས་ངར་བཏང་ཡར་འཕར་འོང་ནི་ཅིག། རོགས་ཀྱི་བློ་ཚིག་དེ་ཅིག་ཡང་ཨའོ་ད་ཕི་གི་སླབ་ཐངས་ཉན་ཤེས་མནོ་ཡི་དེམ་ག་ནི་མེད་པར་ང་མ་དགའ་བར་སླབ་ཨིན་ཟེར་ཡི་གི་སེམས་ཅིག་ཡོད་སྨོ། ང་བཅས་ར་ཆ་ཁྱབ་དེ་ལས། ཏེ་ཉེན་ཁ་སྦོམ་ཤོས་འདི་ར་ཨ་ནི་ང་བཅས་རའི་ང་འདི་འབད་དོ་བ་དེ་ལས་ད། ད་སངས་རྒྱས་ཀྱིས་དེ་ལས་ཆོས་ཀྱི་སྒོ་མོ་84000་ལ་སོགས་པ་གསུང་དགོ་པའི་རྒྱུ་མཚན། དེ་བཟུམ་སྦེ་རྗེས་འཇུག་གི་མཁས་པ་དང་པཎྜི་ཏ་འདི་ཚུ་གིས་དེ་ལས་བསྟན་བཅོས་མ་ཧེ་བཟོ་བརྩམས། ཆོས་མ་ཧེ་བཟོ་གསུངས། འབད་དགོ་མི་གི་དོན་དག་འདི་ར་ག་ཅི་མས། ག་ཅི་མ་རུང་མ་གུ་ཅི་མ་རུང་མ་དོན་དག་ངོ་མ་ལུ་ཨ་ནི་སེམས་ང་ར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 ་དང་ལྟ་བུ་ག་གིས་ཁོ་སྤུ་ར་བཅག་མ་ཚུགས་པ་ཞིག་ན་དེ་ལས་ཁོ་ཁོ་ར་ཁོ་ར་གི་ངར་དེ་ལང་འོང་མི་ག་ལས་དེ་ལས་ག་དེམ་ཅིག་གིས་ཁོ་ཕར་དབྱེ་མ་ཚུགས་པར་ཚུར་འབོར་འོང་མི་དེ་ཨ་ནི་དང་མ་ང་བཅས་ར་གདོན་བཟུམ་སྦེ་དེ་ལས་རྐངམ་ལུ་བཙུགས་བཙུགས་པའི་གི་རྩང་བཟུམ་སྦེ་དང་མ་ར་ཁོ་ངོ་ཤེས། ངོ་ཤེས་པའི་གི་མཐའ་མ་ལུ་ཁོ་གིས་ང་བཅས་ལུ་གནོད་ག་དེམ་ཅིག་བཀལཝ་ཨིན་མི་གི་དེ་ལས་ང་བཅས་ར་དེ་ལས་ཕར་ངོས་འཛིན་དེ་ལས་ཨ་ནི་གི་ཤུལ་མ་ལུ་ཁོ་རྩ་མེད་བཏང་ནི་གི་དེ་ལས་ཐབས་ལམ་འདི་ང་བཅས་ར་ཚུ་གིས་སྒྲིག། ཐབས་ལམ་འདི་སྒྲིག་སྟེ་གི་སྦེ་ཏེ་དེ་གི་ལག་ལེན་འདི་མ་འཛོལ་བར་འཐབ་སྟེ་གི་སྦེ་དེ་ལས་ཨ་ནི་གཞི་མེད་རྩ་བྲལ་དུ་བཏང་ནི་འདི་ཏེ་ཆོས་ཀྱི་སྙིང་པོ་ཨིན། དབུ་མ་ཆེན་པོ་ཟེར་དབུ་མ་གི་སྐོར་བསམ་གྱིས་མི་ཁྱབ་ཅིག། བསྟན་བཅོས་དབུ་མ་སྨོ། དེ་ལས་ང་བཅས་ར་རྒྱ་བོད་ཀྱི་མཁས་གྲུབ་བསམ་གྱིས་མི་ཁྱབ་པ་གི་བསྟན་བཅོས་དབུ་མ་གི་པོ་ཏི་གི་དབང་དུ་བཏང་སོང་པ་ཅིན་སྟོང་ཕྲག་སྟོང་ཕྲག་སྦེ་ཐོན་འོང་། བཀའ་དབུ་མ་གི་དབང་དུ་བཏང་པ་ཅིན་འབུམ་རྒྱས་འབྲིང་བསྡུས་གསུམ་འདི་ཚུ་འདུག་སྨོ། ད་ཨ་ནི་གི་ད་མདའ་བཟུམ་ཅིག་ཨིན་པ་ཅིན་ཨ་ནི་རྐྱབ་སའི་འབའ་འདི་ཐད་རི་འབའ་འདི་ང་འདི་ཨིན། ད་དེ་བཟུམ་སྦེ་དེ་ལས་ང་བཅས་ར་གསང་སྔགས་རྡོ་རྗེ་ཐེག་པའི་གི་ཆོས་ནང་ལས་དེ་ལས་ད་ཟབ་ཅིང་རྒྱ་ཆེ་བའི་གི་དོན་ག་དེམ་ཅིག་སྟོན་ཏེ་འབད་ས་ཅི་རུང་ཨ་ནི་ང་འདི་ཡང་དག་པའི་གི་དོན་ལུ་ངོ་འཕྲོད་དེ་གི་སྦེ་ཡང་དག་པའི་གི་དོན་གྱི་སྙིང་པོ་འདི་ང་དང་བདག་ཏུ་འཛིན་པ་དེ་ ཡེ་ནས་རྣམ་པར་དག་པ་ཨིན་པ་ལགས། ང་དང་བདག་ཏུ་འཛིན་པ་དེ་ཡེ་ནས་རང་གི་ངོ་བོས་མ་གྲུབ་པ་བློ་ཡིས་བཏགས་པ་ཙམ་ཨིན་པ་དེ་ཡང་དག་པའི་དོན་ལུ་ཤར་ཏེ་གི་སྦེ་དེ་ལས་གྲོལ་འགྱོ་ནི་འདི་གསང་སྔགས་རྡོ་རྗེ་ཐེག་པའི་གི་ཏེ་ཆོས་ཀྱི་སྙིང་པོ་ཨིན་པས། རྫོགས་པ་ཆེན་པོའི་གི་དེ་ལས་ངོ་བོ་རང་བཞིན་ཐུགས་རྗེ་གསུམ་ཟེར་ན་ཡང་འདྲ། ད་དེ་བཟུམ་སྦེ་ཕྱག་རྒྱ་ཆེན་པོའི་གི་དེ་ལས་སེམས་ཉིད་ལྷན་སྐྱེས་སྣང་བ་ལྷན་སྐྱེས་རྣམ་རྟོག་ལྷན་སྐྱེས་ལ་སོགས་པ་ཨིན་ན་ཡང་འདྲ། དོན་ངོ་མ་ལུ་སེམས་དངོས་པོའི་གནས་ལུགས་ལུས་དངོས་པོའི་གནས་ལུགས་ལ་སོགས་པ་ཨིན་ན་ཡང་འདྲ། དོན་ངོ་མ་ལུ་བཅུད་དོན་དེ་རང་ད་ཨ་ནི་འབེན་ངོ་མ་མདའ་རྐྱབ་སའི་གི་སྦ་བཟུམ་ངོ་མ་དེ་ར་ཨ་ནི་ང་བཅས་ར་གི་ད་ག་དེ་སླབ་མ་དགོ། ཨ་ནི་སེམས་ང་ར་ར་ར་དང་རྐྱེན་དང་མ་ཕྱད་པའི་གི་གནས་སྐབས་ནང་ལུ་ང་བཅས་སྙིང་རྗེ་སྐྱེ། རྐྱེན་དང་མ་ཕྱད་པའི་གནས་སྐབས་ནང་བཟོད་པ་ཡང་སྒོམ་མི། ང་བཅས་བྱང་ཆུབ་ཀྱི་སེམས་ཡང་ཡོད་དོ་བཟུམ་ཨིན། རྒྱུད་ལུ་ཉེས་སྤྱོད་སྐྱོ་ཤས་ཡོད་དོ་བཟུམ་ཨིན། རྐྱེན་ཅིག་དང་ཕྱདཔ་ཅིག་ད་ལྟོ་གོང་ལུ་ཞུ་དོ་བཟུམ་རོགས་ཀྱི་མིག་ཏོ་ལྟ་ཐངས་ཅིག་མ་ལེགས་ལོ་ཡང་ཕྲང་ཕྲང་ར་ངར་དང་རོགས་ཀྱི་ཚིག་ཕུད་རྡོག་ཅིག་སླབ་ཐངས་ཉན་རུང་སེམས་ལུ་ངར་དང་རང་མ་དགའ་མི་ཅིག་སེམས་ལུ་དྲན་རུང་སེམས་ལུ་ངར་དང་རྒྱུ་ནོར་ལོངས་སྤྱོད་ཅིག་དང་ཕྱད་རུང་ཨ་ནི་ང་ལུ་ཡོད་པ་ཅིན་ང་ལུ་ཐོབ་པ་ཅིན་མནོ་བའི་སེམས་ངར་ར་དང་ད་དེ་ལས་ཕི་ཅོག་འདྲ་ཅིག་མཐོང་པ་ཅིན་ཨ་དེ་བ་འདི་ང་དྲག་མནོ་བའི་གི་སེམས་འདི་ངར་ར་དང་ད་དེ་ལས་རོགས་རྒྱུ་ནོར་ཅིག་ཡོད་གོ་ས་ཅིག་ཡོད་སྙན་གྲགས་ཅིག་ཡོད་ཡོན་ཏན་ཅིག་ཡོད་པ་ཅིན་དེ་ལུ་མ་དགའ་བའི་སེམས་ཕྲག་དོག་འདི་ངར་ར་དང་འོང་ནི་ཡོདཔ་སྨོ། ཨ་ནི་ད་ང་བཅས་ཕུང་བཟོ་མི་གི་ངོ་མ་འདི་ར་ད་ཨ་ནི་ངར་ར་ར་འདི་ལུ་བརྟེན་མི་ཤོང་། ཏེ་དེ་གི་འོད་ཟེར་འདི་འཕྲོ་འོང་མི་ག་ལས་ཏེ་ང་བཅས་ཀྱིས་དེ་ལས་མནོ་བསམ་ཐེབས་ག་ཅིག་བཏང་སྟེ་ལཱ་ཐེབས་ག་ཅིག་འབད་དེ་ཨོ་ད་ཨ་ནི་བཟུམ་མའི་གི་མནོ་བསམ་འདི་དང་ད་ཨ་ནི་བཟུམ་མའི་གི་དེ་ལས་ལཱ་འབད་ཐངས་འདི་ལུ་བརྟེན་མི་ཤོང་རུང་ཏེ་རིགས་དྲུག་སོ་སོ་གི་གནས་འདི་ནང་ལུ་དེ་ལས་རང་རང་སོ་སོ་ག་གིས་འཁྱིད་མི་མེད། ག་གིས་བཏང་མི་མེད། ཏེ་རང་གི་ལས་ངན་པ་འདི་ལུ་བརྟེན་ཏེ་གི་སྦེ་མ་འགྱོ་རང་འགྱོ་འབད་ཞིནམ་ལས་དེ་ལས་ཏེ་འགྱོ་དགོཔ་ཐོན། ད་ག་གིས་བང་ཆེན་སོང་སོ་མེད་པའི་གི་དེ་ལས་སྡུག་བསྔལ་འདི་ཚུ་ཏེ་མྱོང་དགོཔ་མེད་པའི་གི་སྡུག་བསྔལ་དཔག་ཏུ་མེད་པ་མྱོང་སྟེ་གི་སྦེ་དོན་ངོ་མ་ལུ་ང་བཅས་ར་ཆ་ཁྱབ་ད་ཚུལ་བཞིན་མ་ཡིན་པའི་རྣམ་པར་རྟོག་པ་འདི་གིས་སེམས་འདི་དཀྲུགས། ད་དེ་ལས་ལས་འདྲ་མིན་སྣ་ཚོགས་ཅིག་བསགས། ལས་འདྲ་མིན་སྣ་ཚོགས་ཅིག་བསགས་པ་ལུ་བརྟེན་ཏེ་གི་སྦེ་རིགས་དྲུག་གི་གནས་འདྲ་མིན་སྣ་ཚོགས་ནང་ལུ་སྐྱེ། སྡུག་བསྔལ་འདྲ་མིན་སྣ་ཚོགས་ཅིག་མྱོང་མི་འདི་ཆ་མཉམ་ཨ་ནི་རང་གི་ངར་ར་ར་འདི་ལུ་བརྟེན་བྱུང་མི། ད་ཨ་ནི་འབདཝ་ད་ད་ཡར་ལས་ཤེས་རུང་ཤེས་མར་ལས་ཤེས་རུང་ཤེས་སེམས་ཁ་ནང་ཁོག་ནང་བཀུག་ཞིནམ་ལས་ཨ་ནི་ང་འདི་གི་ཐོག་ལུ་བྱང་ཆ་འདི་དེ་ཚུད་དེ་གི་སྦེ་དེ་རྩ་མེད་བཏང་མ་ཚུགས་པ་ཅིན་ཏེ་ང་བཅས་ཀྱིས་ཆོས་ག་ཅི་ཞུ་རུང་ག་ཅི་སྒྲུབ་རུང་དོན་དག་ག་ནི་མེད། ག་ར་གིས་ཐུགས་རྗེ། ད་ཨ་ནི་འབདཝ་ད་ལུ་ཁྱེད་ར་ཆ་ཁྱབ་ད་ང་གིས་ཆོས་བཤད་ཅིག་འབད་ཁྱེད་ཀྱིས་ཉན་མི་ཟེར་འབད་འབདཝ་ད་ལུ་ད་བཅུད་ངོ་མ་འདི་ཨ་ནི་ང་བཅས་ཀྱི་སེམས་ངར་ར་ར་འདི་གནམ་མེད་ས་མེད་ཀྱི་ལཱ་ཁག་གི་གཞི་རྩ། སྡུག་བསྔལ་གྱི་གཞི་རྩ། ང་བཅས་ཆ་ཁྱབ་གྲོགས་འབད་མི་གི་གཞི་རྩ། ཨ་ནི་ངར་ར་ར་འདི་ཏེ་ཡེ་ཤེས་ཆེན་པོ་ལུ་འགྱུར་ཡར་སོང་པ་ཅིན་ཏེ་གཤིན་རྗེ་ཆོས་ཀྱི་རྒྱལ་པོ་དང་མཇལ་ནི་ག་ཆ་རུང་རྡོ་རྗེ་འཆང་དང་མཇལ། ཀུན་ཏུ་བཟང་པོ་དང་མཇལ། རྡོ་རྗེ་སེམས་དཔའ་དང་མཇལ་སྦེ་ཡར་འགྱོ་ཡོདཔ་སྨོ་ཤིག། ད་ཨ་ནི་ཚུ་ག་ར་གི་ཐུགས་ལུ་ལེགས་ཤོམ་བསྣམས་ཞིནམ་ལས་ཏེ་ཉམས་སུ་ལེན་གནང་ཟེར་ཞུ་ནི་ཞུ་སྨ་རེ། ཆོས་ཁ་ལས་བཤད་ཤེས་པ་མི་བཏུབ། ཉམས་སུ་ལེན། ཏེ་ཉམས་སུ་མ་ལེན་པ་ཅིན་དོན་དག་ག་ནི་མེད། ཏེ་ཁྱེད་ར་ཆ་ཁྱབ་འབད་ས་ཅིག་རུང་ཉམས་སུ་ལེན་པ་ཅིན་ཕན་ཐོགས་འོང་ཟེར་ཞུ་ནི། བཀའ་དྲིན་ཆེ།